བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐོག་ཁར་བྱོན་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་7གྱི་དྲོ་པ་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་གཟིགས་ཞིབ་གནང་ཡི། བཙག་འཐུ་ལྷན་ཚོགས་ཀྱིས་སྤྱི་ཚོགས་ཀྱི་བཙག་འཐུ་ནང་དང་འདོད་ཅན་གྱི་འདེམས་ངོ་སྦེ་ཐོན་དགོ་པ་ཅིན་གཞུང་དང་སྒེར་གྱི་ཡིག་ཚང་ཚུ་ནང་ལུ་ཕྱག་ཞུ་ཡོད་པའི་ཉམས་མྱོང་ཚུ་དགོ་པའི་གྲོས་འཆར་བཀོད་ཡོདཔ་ཨིན། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཕྱགས་སྙིགས་ཚུ་ཚུལ་མིན་སྦེ་བཀོ་སྟེ་མཐའ་འཁོར་ཁམས་ལོག་སི་སི་བཟོ་མི་ལུ་ཉེས་བྱ་ཡར་སེང་འབད་དགོ་པའི་གྲོས་འཆར་བཀོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་7གྱི་དྲོ་པ་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་གཟིགས་ཞིབ་གནང་ཡི། མི་དབང་མངའ་ཞབས་མཆོག་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བར་བྱོན་ཡོདཔ་ཨིན། མཐོ་རིམ་སློབ་གྲྭ་དེ་གི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་བའི་གི་སྐབས་མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་ད་རེས་འཛམ་གླིང་ནང་གནས་སྟངས་ཚུ་དོ་འགྲན་ཅན་ཅིག་ལུ་འགྱུར་དོ་ཡོདཔ་ལས་མཐོ་རིམ་སློབ་གྲྭ་ཚུ་གི་དོན་ལུ་ཤུལ་མའི་ལམ་ཟེར་རུང་སློབ་ཕྲུག་ཆ་ཁྱབ་འཛམ་གླིང་གི་གནས་སྟངས་དང་མཐུནམ་སྦེ་སྒྲིང་སྒྲིང་བཟོ་ནི་འདི་ཨིན་ཟེར་གསུངས་ནུག། ཏེ་སློབ་ཕྲུག་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ནི་གི་དོན་ལུ་གནས་སྟངས་དང་གོ་སྐབས་ཚུ་བཟོ་བའི་བསྒང་ར་ཡོད་རུང་མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་སློབ་ཕྲུག་ཚུ་གི་ཁ་ཐུག་ལས་ཡང་ཁོ་རའི་རིག་པ་དང་ལྕོགས་གྲུབ་ཚུ་རྣམ་པ་སྣ་ཚོགས་སྦེ་རྒྱ་སྐྱེད་བཏང་ནི་ལུ་རྩ་འགེངས་དགོ་ཟེར་ཨིན་མས། ཏེ་ཕུན་ཚོགས་གླིང་ལུ་བཞུགས་པའི་རིང་མི་དབང་མངའ་ཞབས་མཆོག་གིས་རྫོང་ཁག་དང་ཁྲོམ་སྡེའི་འགོ་དཔོན་ཚུ་ལུ་མཇལ་འཕྲད་གནང་ཡོད་པའི་ཁར་པ་ས་ཁ་ལུ་ཡོད་པའི་ཨ་ལས་སྒེག་སྲུང་རྩིས་ཏེ་སྦེ་ཕུན་ཚོགས་གླིང་གི་ས་གནས་ཚུ་ནང་ལུ་གཟིགས་ཞིབ་གནང་ཡི། ད་རུང་མི་དབང་མཆོག་གིས་ཕུན་ཚོགས་གླིང་སྒེག་སྲུང་ཁ་ལུ་ཡོད་མི་མི་ཚུ་ཕར་ཚུར་འགྱོ་སའི་འཛུལ་སྒོ་དེ་ཁ་ལུ་ཡང་གཟིགས་ཞིབ་གནང་ཡོདཔ་ད་འཛུལ་སྒོ་དེ་ཡང་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་སྒོ་ཕྱེ་ནི་སྦེ་ཡོདཔ་ཨིན་མས། ཕྱི་མི་ནང་སྤྱི་ལས་ཁུངས་ཀྱི་འཛིན་སྐྱོང་འཐབ་མི་འཛུལ་སྒོ་དེ་གིས་མི་ཚུ་འབྲུག་ལུ་འཛུལ་ནི་དང་འབྲུག་ལས་ཕྱི་ཁར་འགྱོ་ནི་གི་དོན་ལས་ཉེན་སྲུང་དང་ལྡནམ་སྦེ་བཟོ་ནི་ཨིན་མས། ཏེ་ཕྱི་རུ་ཁམས་ཅིག་ཁར་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་ཕུན་ཚོགས་གླིང་ཁྲོམ་ཁར་བྱོན་ཏེ་དེ་ཁར་མི་དབང་རྒྱལ་བཙུན་རྣམས་དང་མི་དབང་རྒྱལ་སྲས་མཆོག་མཇལ་བར་འཛོམས་ཡོད་མི་མི་ཚུ་དང་ཕྱད་གནང་ནུག། གཟིགས་སྐོར་ལས་རིམ་གྱི་སྐབས་ལུ་མི་དབང་རྒྱལ་བཙུན་རྣམས་ཀྱིས་ཕྱག་ཞུ་སྟེ་སྦེ་བློན་ཆེན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། འདས་པའི་ལོ་ཚུ་ནང་རྒྱལ་ཁབ་ནང་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ནང་ལུ་གྲུབ་འབྲས་ལེགས་ཤོམ་སྦེ་བཏོན་ཡོད་པའི་ཁར་ད་ལས་ཕར་ཞབས་ཏོག་ཚུ་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་འདུག། ཏེ་འཛམ་གླིང་གསོ་བ་ཚོགས་པའི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་འཐུས་མི་རྒྱལ་ཁབ་ཚུ་གིས་གཟའ་ལྷགཔ་གི་ཚེ་སྤ་རོ་གི་གསལ་བསྒྲགས་དེ་ཆ་འཇོག་གནང་ཡོདཔ་ཨིན། གསལ་བསྒྲགས་དེ་གིས་ལུང་ཕྱོགས་ནང་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་དང་ཞབས་ཏོག་ཚུ་ཡར་དྲག་བཏང་ནི་ནང་མཉམ་འབྲེལ་འབད་དགོཔ་སྦེ་བཤདཔ་ཨིན་མས། གསལ་བསྒྲགས་དེ་ཡང་གསོ་བའི་བློན་པོ་བདེ་ཆེན་དབང་མོ་གིས་འཛམ་གླིང་གསོ་བ་ཚོགས་པའི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་གསལ་ཞུ་ཕུལ་ཡོདཔ་ཨིན། སྤ་རོ་གི་གསལ་བསྒྲགས་དེ་གིས་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་དེ་གཙོ་རིམ་ཆེ་བའི་གནད་དོན་ཅིག་སྦེ་བཟོ་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་སེམས་ཁམས་འཕྲོད་བསྟེན་དེ་མི་སྡེ་དང་དཔལ་འབྱོར་གོང་འཕེལ་ནང་ལུ་གཞི་རྟེན་གཙོ་བོ་ཅིག་ཨིན་མས། Paro Declaration is a regional སྤ་རོ་གི་གསལ་བསྒྲགས་དེ་ཡང་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ཨིན་ཟེར་ཁས་ལེན་འབད་བའི་ལུང་ཕྱོགས་ཀྱི་ཁས་ལེན་ཅིག་ཨིན། ཏེ་འབྲུག་གི་དོན་ལུ་སྤ་རོ་གི་གསལ་བསྒྲགས་དེ་གྲུབ་འབྲས་སྦོམ་ཤོས་ཅིག་ཨིནམ་མ་ཚད་རྒྱལ་ཁབ་ནང་འཁོད་ཀྱི་མ་དོ་བར་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་དང་དྲག་ཤོས་ཅིག་སྦེ་ཐོན་ཚུགས། In terms of capacity building and doing collaborative research. གསོ་བའི་བློན་པོ་དང་འཁྲིལ་བ་ཅིན་ད་རེས་དུས་ཚོད་མ་ཕྱིནམ་ཅིག་ལས་ཐབས་ཤེས་ཚུ་བཏོན་དགོཔ་དེ་ཁག་ཆེ་ཟེར་ཨིན་མས། མཁས་མཆོག་ཚུ་གིས་འབད་བ་ཅིན་སེམས་ཁམས་འཕྲོད་བསྟེན་དེ་ལུ་དུས་འཕྲལ་ལས་དང་ལེན་མ་འབད་བ་ཅིན་མི་སྡེ་ནང་དཀའ་ངལ་སྦོམ་ཤོས་ཅིག་ལུ་འགྱུར་འོང་ཟེར་བཀོད་ནུག། We realize that there is no comprehensive service package services for mental health. Her Majesty སེམས་ཁམས་འཕྲོད་བསྟེན་གྱི་དོན་ལུ་ཞབས་ཏོག་མ་ཚངམ་སྦེ་མིན་འདུག། མི་དབང་རྒྱལ་བཙུན་མཆོག་གིས་དབུ་ཁྲིད་མཛད་དེ་སེམས་ཁམས་འཕྲོད་བསྟེན་དེ་གཙོ་རིམ་ཅན་སྦེ་བཟོ་གནང་ཡི། སེམས་ནད་ཡོད་མི་དང་སྨྱོ་རྫས་ལུ་ལང་ཤོར་ཐལ་མི་དེ་ལས་གདུག་རྩུབ་བྱུང་མི་ཚུ་གི་དོན་ལུ་ཞབས་ཏོག་ཚུ་མེདཔ་ཨིནམ་ཧ་གོ་ཡི། ལས་རིམ་མང་ཤོས་ཅིག་ར་ཁ་སྟོར་ཏེ་འདུག། Dealing with violence, dealing with self-harm. སེམས་ཁམས་མཁས་མཆོག་ཅིག་ཨིན་མི་དྲུང་འཚོ་མོ་ཧན་གྱིས་སླབ་མིའི་ནང་ནད་ཡམས་འདི་གིས་འཛམ་གླིང་རྒྱལ་ཁབ་ཚུ་ནང་སེམས་ཁམས་འཕྲོད་བསྟེན་གྱི་མཐུན་རྐྱེན་ཚུ་ག་དེ་སྦེ་ར་ཡོདཔ་ཨིན་ན་གསལ་རི་རི་སྦེ་སྟོན་ཡི་ཟེར་ཨིནམ་ད་ད་རེས་སེམས་ཁམས་འཕྲོད་བསྟེན་བདག་འཛིན་འཐབ་དགོཔ་འདི་ཧེང་སྐལ་ར་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། མཁས་མཆོག་ཚུ་གིས་འབད་བ་ཅིན་ རྒྱལ་ཁབ་ཚུ་གིས་ཁོང་རའི་གསོ་བ་གི་འཆར་དངུལ་ནང་ལས་བརྒྱ་ཆ་2་ཙམ་ཅིག་སེམས་ཁམས་འཕྲོད་བསྟེན་གུ་བཏངམ་མས་ཟེར་ཨིན་མས། ཏེ་དེ་འབདཝ་ལས་སྤ་རོ་གི་གསལ་བསྒྲགས་དེ་གིས་ལུང་ཕྱོགས་ནང་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཡར་དྲག་གཏང་ནི་ནང་བརྡ་དོན་བརྗེ་སོར་དང་འཕྲུལ་རིག་གི་རྒྱབ་སྐྱོར་ཚུ་གི་དོན་ལུ་མཉམ་འབྲེལ་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། གསལ་བསྒྲགས་དེ་ལུ་འཛམ་གླིང་གསོ་བའི་ཚོགས་པ་གི་ཡིག་ཚང་ལྟེ་བ་ནང་ལས་འགོ་དཔོན་ཚུ་གིས་རྒྱབ་སྐྱོར་ཚུ་འབད་ནི་སྦེ་ཁ་བཟེད་ནུག། སྤ་རོ་ལས་ཀུན་ལེགས་སྒྲོལམ་དང་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གསོ་བའི་ལྷན་ཁག་གིས་ཐིམ་ཕུག་རྐང་བ་བྱང་ས་ལུ་ཡོད་པའི་རྒྱལ་ཡོངས་ནང་པའི་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་ནི་སྦེ་གྲོས་ཐག་བཅད་མི་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། ཨིན་རུང་ལྷན་ཁག་འདི་གིས་གནད་དོན་འདི་གི་ཐད་ཁར་སྲིད་བྱུས་དང་འབྲེལ་བའི་གྲོས་ཐག་ཚུ་ག་ནི་ཡང་བཅད་དེ་མེདཔ་ཨིན་མས། ཏེ་ལྷན་ཁག་འདི་གིས་གནད་དོན་འདི་ཡང་ལྡོག་ཕྱོགས་ཚོགས་པ་གིས་གཞུང་ལུ་གྲོས་ཐག་དེ་སྦེ་བཅད་མི་འདི་སྲིད་བྱུས་དང་འབྲེལ་བའི་སྟབས་མ་བདེཝ་ཐོན་འོང་ཟེར་སླབ་སྟེ་གནས་ཚུལ་གསར་བཏོན་ཅིག་བཏང་ཡོད་མི་ལུ་དོགས་སེལ་འབད་དེ་ཡོདཔ་ཨིན། ལྡོག་ཕྱོགས་ཚོགས་པ་གིས་བཀོད་མི་ནང་ནང་པའི་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་དང་གཅིག་ཁར་བསྡབ་མི་འདི་གིས་མཇུག་ལས་མཇུག་སུ་ནང་སྨན་གྱི་ཞབས་ཏོག་ལུ་ཐོ་སྦོམ་སྦེ་ར་ཕོག་འོང་ཟེར་བཤད་ཅི། ཏེ་གནས་ཚུལ་གསར་བཏོན་འདི་ནང་ཚོགས་པ་འདི་གིས་བཀོད་མི་དང་འཁྲིལཝ་ད་ཁོང་གི་ཁ་ཐུག་ལས་གཞུང་གི་གྲོས་ཐག་འདི་ལུ་རྒྱབ་སྐྱོར་མེདཔ་ལས་ནང་པའི་སྨན་ཁང་འདི་ད་རེས་ཀྱི་ས་གོ་ནང་ར་བཞག་དགོཔ་སྦེ་ཨིན་མས། གསོ་བའི་ལྷན་ཁག་གིས་སྨན་ཁང་གཉིས་གཅིག་ཁར་བསྡབ་ནི་གི་སྐོར་ལས་འདས་པའི་སྤྱི་ཚོགས་ཀྱི་ཚོགས་ཐེངས་ནང་ལུ་ཞུ་ཡོདཔ་ཨིན་མས། ད་རེས་གཞུང་གིས་ང་བཅས་ར་ནང་པའི་སྨན་ཁང་འདི་ཕར་ཏེ་སྤོཝ་ད་ལུ་ཏེ་འདི་གིས་ཏེ་འགྲོས་ཀྱིས་འགྲོས་ཀྱིས་སྦེ་ལགས་ང་བཅས་ར་ནང་པའི་སྨན་གྱི་ཏེ་ཞབས་ཏོག་འདི་ཉམས་འགྱོ་བ་གིས་མ་ཚད་ཏེ་ཡུན་རིངམོ་ནང་ལུ་ཏེ་ང་བཅས་ར་གི་ཏེ་ནང་པའི་སྨན་གྱི་གསོ་བའི་གི་རིག་གནས་འདི་ར་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་རོགས་ད་ལྟོ་ད་མཐུན་རྐྱེན་ཆ་ཚང་སྦེ་རོགས་ཡར་ཀ་བ་བྱང་ས་ལུ་ཧེ་མ་ལས་ར་གཞི་བཙུགས་འབད་དེ་འདུག། ག་ཅི་ར་འབད་དེ་རུང་ཡར་སྟབས་བདེ་ཏོག་ཏོ་སྦེ་ལགས། ད་ལས་ཕར་རྒྱལ་ཁབ་ནང་རྒྱལ་ཡོངས་ཚོགས་སྡེ་དང་འདོད་ཅན་གྱི་འདེམས་ངོ་སྦེ་འཐོན་དགོ་པ་ཅིན་ལོ་10་གྱི་རིང་ལུ་ལཱ་ཚུ་འབད་ཡོད་པའི་ཉམས་མྱོང་དང་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་འཐོན་དགོ་པ་ཅིན་ལོ་5་གི་ཉམས་མྱོང་ཚུ་དགོ་ནི་ཨིན་མས། དེ་ཡང་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་ཀུན་སྤྱོད་རྣམ་གཞག་གི་ཐད་ཁར་ལམ་ལུགས་དང་སྒྲིག་གཞི་གསརཔ་ཅིག་ཟིན་བྲིས་བཏབ་སྟེ་ཡོད་མི་དེ་ཆ་འཇོག་གྲུབ་པ་ཅིན་དེ་ལུ་གནས་དགོཔ་སྦེ་ཨིན་མས། ད་རེས་ཀྱི་སྒྲིག་གཞི་དང་འཁྲིལཝ་ད་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་འཐོན་དགོ་པ་ཅིན་སྐྱེས་ལོ་25་ལང་དགོ་པའི་ཁར་ཉུང་ཤོས་མཐོ་རིམ་ཤེས་ཚད་ཀྱི་ཤེས་ཡོན་དགོཔ་སྦེ་ཡོདཔ་ཨིན་མས། ཏེ་ག་དེ་ཅིག་སྦེ་སྒྲིག་གཞི་གསརཔ་དེ་ཆ་འཇོག་གྲུབ་པ་ཅིན་འདེམས་ངོ་དེ་ལུ་གཞུང་དང་ཡང་ན་སྒེར་གྱི་ཡིག་ཚང་ཚུ་ནང་ལུ་ཕྱག་ཞུ་ཡོད་པའི་ཉམས་མྱོང་ཚུ་ཡང་དགོཔ་སྦེ་འོང་ནི་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་ཀྱིས་བཙག་འཐུ་ལྷན་ཚོགས་ལུ་འདྲ་མཉམ་དང་དྲང་བདེན་དེ་ལས་སྤྱོད་ལམ་དང་མིང་གཏམ་ལེགས་ཤོམ་ཡོད་པའི་གྲུབ་འབྲས་ཚུ་ཡང་གསལ་སྟོན་འབད་དགོ་ནི་ཨིན་མས། ཏེ་འབྲུག་གི་བཙག་འཐུའི་ཀུན་སྤྱོད་ཀྱི་སྒྲིག་གཞི་2022་ཅན་མའི་ཟིན་བྲིས་དེ་གིས་འདེམས་ངོ་གི་ཁྱད་ཚད་དང་སྲིད་དོན་ཚོགས་པའི་ཁས་བླངས་གསལ་བསྒྲགས་དེ་ལས་བརྡ་བརྒྱུད་ཀྱི་འགན་ཁུར་ཚུ་བརྩིས་ཏེ་ད་རེས་ཡོད་པའི་སྒྲིག་གཞི་དང་ལམ་ལུགས་ཚུ་འགོ་བཙུགས་ནི་ཨིན་མས། གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གི་ཁ་ཐུག་ལས་ཟིན་བྲིས་ཡིག་ཆ་དེ་སྤྱི་ཚོགས་ལུ་ཕུལ་ཏེ་ཡོད་ཟེར་མི་ལས་བརྒལ་གཞན་ག་ནི་ཡང་སླབ་མ་བཏུབ་ཨིན། དེ་དང་གཅིག་ཁར་མི་ཚུ་གིས་སྒྲིག་གཞི་གསརཔ་དེ་ལུ་བསམ་འཆར་འདྲ་མིན་སྣ་ཚོགས་སྦེ་བཤདཔ་ཨིན་མས། ཉམས་མྱོང་ཅིག་མེད་ནི་དེ་སྦེ་ཁྲོང་དེ་སྦེ་འབད་བ་ཅིན་ཏེ་མ་པ་ཏེ་ཨ་ཙི་ཅིག་ང་གིས་ཏེ་མི་སེར་ལུ་ཕྱག་ཞུ་ནི་གི་ཏེ་ཨ་ཙི་ཅིག་ཁོང་ཨ་ཙི་ཅིག་ང་བཅས་ལཱ་ག་ཅི་ར་འབད་རུང་ད་དཔེར་ན་ང་བཟུམ་ཅིག་འབད་རུང་སྨོ་ལགས། ད་ང་གིས་ཧེ་མ་ལཱ་འབད་མི་ཉམས་མྱོང་ཅིག་མེད་པ་ཅིན་ཏེ་ལཱ་འདི་འགོ་དང་པ་ལཱ་ཁག་བཏང་པ་ལགས། ད་ང་བཅས་ག་རི་བཏང་མི་ཅིག་ར་འབད་རུང་ད་ག་རི་ཧེ་མ་བཏང་དོ་མེད་པར་ཌའི་རེཀཊ་བཏང་འགྱོཝ་ད་འདི་སྟབས་མ་བདེཝ་བྱུང་པ་ལགས། ཉམས་མྱོང་འདི་དགོཔ་ཅིག་ར་མི་ཚོར་ཡི་ཟེར་མནོཝ་མས་ལགས། ག་ཅི་སྦེ་སླབ་པ་ཅིན་ད་ག་ཅི་ཨིན་ན་འབད་རུང་ར་རང་གོ་སྐབས་ལེན་མི་གིས་ར་འབད་རུང་གོ་སྐབས་ལེན་ཏེ་འགྱོ་དགོ་པས། ཏེ་གོ་སྐབས་ར་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནཱ་ལུ་འབད་དེ་ར་འབད་འབདཝ་ད་ར་ག་ཅི་ར་འབད་རུང་ར་ཉམས་མྱོང་ཨ་ནཱ་ལས་ཚུར་འགྱོ་ནི་མས་ཟེར་མནོཝ་མས་ལགས། ན་གཞོན་ར་འབད་རུང་ར་གཅིག་བ་གཅིག་དྲགཔ་སྦེ་ཨ་ནི་བཟུམ་རིག་པ་ཨ་ནི་མ་འདྲཝ་མ་འདྲཝ་གསརཔ་འོང་འབདཝ་ད་ལུ་ཁོང་གིས་འབད་རུང་ཁོང་ལུ་གོ་སྐབས་ཅིག་བྱིན་ད་གོ་སྐབས་མ་ཐོབ་པར་ར་ཨིན་མས་པ་ལགས། གོ་སྐབས་ཅིག་ཐོབ་འདྲཝ་ཅིག་འབད་བ་ཅིན་ཉམས་མྱོང་འདི་མ་པ་ལས་འདི་ནང་ལས་ར་ཚུད་དེ་འགྱོ་ནི་མས་ཟེར་ཚོརཝ་མས་ལགས་ང་གིས་འབད་བ་ཅིན། ལོ་ངོ་5་པ་དང་10་སྦེ་མི་ཚུ་ར་དྲག་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ལཱ་གི་ཉམས་མྱོང་འབད་རུང་དེ་ལས་གཡུས་ཁ་གི་གནས་སྟངས་དང་ཨ་ནི་བཟུམ་འབད་རུང་ཏེ་ཁོང་གིས་ཧ་གོ་སྦེ་ལེགས་ཤོམ་སྦེ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་མི་ངོ་མ་སྟོན་པར་སྦེ་སྲིད་དོན་པ་ཅིག་གིས་སླབ་མི་ནང་སྒྲིག་གཞི་གསརཔ་དེ་ལུ་རྒྱབ་སྐྱོར་ཡོདཔ་ཨིན་མས། དེ་ཡང་ཁོ་གིས་སླབ་མི་ནང་ད་རེས་བཟུམ་གྱི་སྟབས་མ་བདེ་བའི་གནས་སྟངས་ནང་ཕྱག་ལེགས་ཤོམ་སྦེ་ཞུ་དགོ་པ་ཅིན་ཉམས་མྱོང་འདི་ཁག་ཆེ་ར་ཆེ་ཟེར་བཤད་ཅི། ཨིན་རུང་གཞན་མི་ཅིག་གིས་བཤད་མི་ནང་སྒྲིག་གཞི་གསརཔ་དེ་གིས་མི་རྒན་ཤོས་ཚུ་ལུ་གོ་སྐབས་བྱིནམ་ཨིན་རུང་ན་གཞོན་ཚུ་ལུ་གོ་སྐབས་མེདཔ་སྦེ་འགྱོ་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཁྲལ་ཟ་ལུས་ཤོར་མི་ཚུ་བཀག་ནིའི་དོན་ལུ་ད་ལས་ཕར་ཚོང་ཁང་ཚུ་གིས་སི་ཌི་གི་རྩིས་ཁྲ་ཚུ་ཕྱེ་ཞིནམ་ལས་ཀིའུ་ཨར་ཀོཌ་ཚུ་སི་ཀེན་འབད་དགོ་ནི་ཨིན་མས། ད་ལྟོ་ཚུན་ཚོད་ཚོང་ཁང་མང་ཤོས་ཅིག་གིས་ར་གསོག་འཇོག་གི་རྩིས་ཁྲ་སེ་བིང་ཨེ་ཀའུནཊསི་ལག་ལེན་འཐབ་སྡོད་ནུག། མ་གཞི་ཐོ་བཀོད་འདི་ཨིན་ཟེརཝ་ཅིག་མེད་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ཚོང་ཁང་གི་ཇོ་བདག་ལ་ལུ་ཅིག་གིས་ཁོང་རའི་འོང་འབབ་ཚུ་གསལ་སྟོན་མ་འབད་བར་ཁྲལ་ལས་ཟུར་སྡོདཔ་མས་ཟེར་བཤད་ཅི། ཕར་ཚོང་ཉོ་མི་ལས་ཏེ་དེ་ལས་ཚོང་གི་རིན་གོང་འདི་ལེནམ་ད་ལུ་ཏེ་ཁོང་ར་གི་ཁོང་ར་རང་རྐྱང་གི་རྩིས་ཁྲ་ནང་བཙུགས་འབད་ནི་དེ་གིས་ཏེ་ང་བཅས་ནཱ་འོང་འབབ་དང་ཅ་དམ་གྱི་ནང་ལས་ཁྲལ་བསྡུཝ་ད་ལུ་ཏེ་རྩིས་ཁྲ་དབྱེ་ཞིབ་རེ་འབད་དགོཔ་རྐྱབ་ཐོནམ་འབད་བ་ཅིན་སྟབས་མ་བདེཝ་ཐོན་ནི་དེ་གིས་རོགས་ཚོང་དང་འབྲེལ་བའི་གི་འོང་འབབ་རེ་བསྡུ་བསྡུ་ཡོད་པ་ཅིན་ཏེ་རོགས་རྩིས་ཁྲ་དེ་ཚོང་ལས་དང་འཁྲིལ་བའི་གི་རྩིས་ཁྲ་ནང་ར་ཕྱེ་སྟེ་གི་སྦེ་བཙུགས་གནང་ཟེར་ཁྱབ་བསྒྲགས་དེ་ཨ་ནི་སྦེ་འབད་འབདཝ་ཨིན་ཟེར་ཞུ་ནི་ཨིན། ད་རུང་ཁོ་གིས་སླབ་མི་ནང་དེ་སྦེ་འབད་དགོ་མི་དེ་ཡང་འོང་འབབ་བརྟན་ཏོག་ཏོ་སྦེ་གསལ་སྟོན་འབད་ནིའི་དོན་ལུ་དངུལ་སྤྲོད་ལེན་གྱི་ཐོ་བཞག་ནིའི་དོན་ལུ་ཨིན་ཟེར་བཤད་ཅི། ལམ་ལུགས་གསརཔ་འདི་མི་སྡེ་ལས་ཚོགས་དང་ཆོས་སྡེ་ཚོགས་པ་ཚུ་གིས་ཡང་ལག་ལེན་འཐབ་དགོ་ནི་ཨིན་མས། ཏེ་ལས་ཁུངས་ཀྱིས་བཀོད་མི་ནང་སྤྱི་ཟླ་11པའི་ནང་ལས་ལུང་ཕྱོགས་ཡིག་ཚང་ཚུ་གིས་ལྟ་རྟོག་དང་ཞིབ་དཔྱད་ཚུ་འབད་འོང་ཟེར་ཨིནམ་ད་ལམ་ལུགས་གསརཔ་འདི་ལུ་མ་གནས་མི་ཚུ་ལུ་ཉེས་བྱ་བཀལ་འོང་ཟེར་ཨིན་མས། ལམ་ལུགས་གསརཔ་འདི་ལུ་ཚོང་པ་ལ་ལུ་ཅིག་གིས་དགའ་ཚོར་བསྐྱེད་དེ་འདུག། ཏེ་ང་བཅས་ར་ཚོང་ཁང་གི་མིང་ཐོག་ར་ཤོག་བཟུམ་ཅིག་བཟོ་ད་པ་ཅིན་དངུལ་སྤྲོད་ལེན་འབད་ནི་ལོ། ཏེ་ང་བཅས་ར་མར་ཊེགསི་ལོ་ད་ལོན་ལོ་བཏབ་ནི་ཚུ་ང་བཅས་འཇམ་ར་འཇམ་མས་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་མར་ཡིག་ཚང་འདི་ཚུ་འགྱོ་མི་དགོ། ཏེ་མར་ང་བཅས་ནཱ་ལག་ཐོག་བཅར་མི་དགོ་པ་ལགས། གནམ་མེད་ས་མེད་སྟབས་བདེ་ལགས་ད། यो मेरो एकाउन्ट। ཅ་དམ་འགོ་དཔོན་ཚུ་གིས་ང་བཅས་ལུ་སི་ཌི་གི་རྩིས་ཁྲ་ཕྱེ་དགོ་པས་སླབ་དེས། ཏེ་དངུལ་སྤྲོད་ལེན་ཚུ་ག་ར་རྩིས་ཁྲ་འདི་ནང་ལས་འབད་དགོ་ལོ། लाउनु भन्दैछ। नि उप्तुर सक्पु आइगि उनु एकाउन्ट। ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་སྒོ་ཕྱེ་དགོ་ཟེར་བཤད་ར་མ་ཤེས། དེ་འབདཝ་ལས་ང་རའི་གསོག་འཇོག་གི་རྩིས་ཁྲ་འདི་ར་ལག་ལེན་འཐབ་སྡོད་ཅི། གཞུང་གིས་སི་ཌི་གི་རྩིས་ཁྲ་སྒོ་ཕྱེ་དགོཔ་ཨིན་པ་ཅིན་སྒོ་ཕྱེ་དགོཔ་འོང་། རྒྱལ་ཁབ་ནང་ལུ་ཚོང་ཁང་62000་མ་ལངམ་ཅིག་ཡོདཔ་ད་དེ་ཚུ་གིས་སྤྱི་ལོ་2021ལུ་འོང་འབབ་དང་ཅ་དམ་ལས་ཁུངས་ལུ་ཁྲལ་དངུལ་ཀྲམ་ཐེར་འབུམ་10ལྷགཔ་ཅིག་བཏབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཤར་ཕྱོགས་རྫོང་ཁག་དྲུག་ནང་ནང་འདྲེན་འཐབ་མི་དང་ཕྱིར་ཚོང་འཐབ་མི་ཚུ་གི་དོན་ལུ་ལོ་དག་པ་ཅིག་ནང་དོ་ཕབ་ལེན་འབད་སའི་ས་གོ་ཅིག་འོང་ནི་ཨིན་མས། ཏེ་མཐུན་རྐྱེན་དེ་ཡང་པདྨ་དགའ་ཚལ་ངང་ལམ་ལུ་རྐྱབ་ནི་ཨིན་མས། དོ་ཕབ་ལེན་འབད་སའི་ས་གོ་དེ་གིས་ཕྱིར་ཚོང་དང་ནང་འདྲེན་ཚུ་འབད་ནི་ལུ་ཆ་རོགས་འབད་ཞིནམ་ལས་ལུང་ཕྱོགས་ནང་དཔལ་འབྱོར་གྱི་ལས་རིམ་ཡར་སེང་རྐྱབ་ནི་ཨིན་མས། ཏེ་ས་གོ་དེ་ཡང་ལོ་ཕྱེད་དང་གཉིས་མ་ལངམ་ཅིག་གི་ནང་འཁོད་གྲ་སྒྲིག་ཚུད་ཚུགས་པའི་རེ་བ་འདུག། ད་རེས་ས་གོ་འདི་ཁར་ལུ་ས་ཁོངས་གོང་འཕེལ་གྱི་ལཱ་འདི་ཚུ་འབད་བའི་བསྒང་ཡོདཔ་ད་དོ་ཕབ་ལེན་འབད་ས་གི་ས་གོ་དེ་ས་ཆ་ཨེ་ཀར་7ལྷགཔ་ཅིག་གི་ནང་ལུ་རྐྱབ་དོ་ཡོདཔ་ཨིན་པས། ཏེ་ས་གོ་དེ་དཔལ་འཛོམས་ཐང་ལུ་ཡོད་པའི་གི་རྒྱལ་སྲུང་མཁར་ལས་ངང་ལམ་ཁ་ཐུག་ལུ་མི་ཊར་དག་པ་ཅིག་གི་ས་ཁར་ལུ་འོང་ནི་ཨིན་པས། ས་གོ་རྐྱབ་ནི་གི་དོན་ལུ་ས་གླང་རྟེན་འབྲེལ་དེ་ཁ་ཙ་བརྩི་ནུག། ཏེ་ང་བཅས་ར་མར་གོ་ཧ་ཊི་ནང་ཀར་གོ་གི་པི་ལེན་འདི་ཚུ་ལེ་ཤ་ཅིག་ར་ཡོད་ལགས། ད་ཨ་ནི་ལག་ལེན་འཐབ་སྟེ་གིས་ང་བཅས་ཀྱི་ཚོང་ཕྱི་ཁར་བཙོང་ནི་གི་གོ་སྐབས་དེ་ཡང་ལེ་ཤ་འདུག། དེ་མ་ཚད་ཆུ་གི་ཐོག་ལས་འབྲུག་ནང་སྦེ་ཏེ་ང་བཅས་ར་གི་ཕྱིར་ཚོང་འབད་ནི་གི་བང་ལ་དེཤ་ལས་ཚོང་འདི་ཚུ་ང་བཅས་རྒྱལ་ཁབ་ནང་འབག་འོང་ནི་འདི་ཚུ་ཡང་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཌའི་པོརཊ་ཡོད་ནི་འདི་གིས་ཏེ་འདི་བཟུམ་གྱི་གོ་སྐབས་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོཝ་མས་ལགས། དངུལ་ཀྲམ་ས་ཡ་107་གནས་པའི་གི་ས་ཁོངས་གོང་འཕེལ་གྱི་ལཱ་འདི་ཚུ་སང་ཕོད་ལོ་མཇུག་བསྡུ་ཁམས་ཅིག་ཁ་ལས་འབད་ཚར་ནི་ཨིན་པས། ཏེ་དོ་ཕབ་ལེན་འབད་ས་གི་ས་གོ་དེ་རྐྱབ་ཚར་ས་ལུ་དངུལ་ཀྲམ་ས་ཡ་530་གནས་ནི་ཨིན་པའི་ཕོ་ཚོད་དཔག་སྟེ་སྦེ་འདུག། རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་གི་དོ་ཕབ་ལེན་འབད་ས་གི་ས་གོ་དེ་སྤྱི་ལོ་2024ལོ་མཇུག་བསྡུ་ཁམས་ཅིག་ཁ་ལུ་གྲ་སྒྲིག་ཚུད་ཚུགས་པའི་རེ་བ་ཡོདཔ་ཨིན་པས། ཏེ་ས་གོ་དེ་གྲུབ་ཞིནམ་ལས་ས་མཚམས་བརྒལ་ཏེ་སྦེ་ཚོང་ལཱ་འཐབ་ནི་ནང་ལུ་ཕན་ཐོགས་བྱུང་ཚུགས་ནི་ཨིན་པས། ཏེ་ས་གོ་དེ་ནང་ལུ་ཕྱིར་ཚོང་དང་ནང་འདྲེན་གྱི་མཛོད་ཁང་བསིལ་མཛོད་ཁང་དང་ཅ་དམ་གྱི་ཡིག་ཚང་ཚུ་འོང་ནི་ཨིན་པས། མཐུན་རྐྱེན་དེ་ལས་བརྟེན་ཏེ་སྦེ་ཤར་ལྷོ་ཁ་ཐུག་གི་རྫོང་ཁག་དེ་ཚུ་ནང་ལུ་དཔལ་འབྱོར་གོང་འཕེལ་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ལོ་ནམ་ཤར་ར་སློབ་དཔོན་ཚུ་དགོངས་ཞུ་འགྱོ་མི་ལུ་བརྟེན་ཤེས་རིག་ལྷན་ཁག་གིས་ལཱ་ཁག་སྦེ་སློབ་དཔོན་ཚབ་བཙུགས་དགོཔ་ཐོན་ཏེ་སྦེ་འདུག། ཨིན་རུང་སློབ་དཔོན་དེ་སྦེ་དགོངས་ཞུ་འགྱོ་མི་དེ་གིས་ཚ་གྱང་ཆེ་ཤོས་ཅིག་འདི་སློབ་ཕྲུག་ཚུ་ལུ་ཤེས་ཡོན་ལེགས་ཤོམ་སྦེ་བྱིན་ནི་ནང་ཐོ་ཕོག་མི་འདི་ཨིན་མས། དེ་བཟུམ་གྱི་གནས་སྟངས་འདི་གཞལམ་སྒང་ཀྲོང་རྒེད་འོག་གི་ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་ཐོན་ཏེ་ཡོདཔ་ད་དེ་ཡང་བར་སྐབས་ཅིག་ཁ་ལས་རྒྱ་སྐྱེད་སློབ་གྲྭ་དེ་ནང་ལས་སློབ་དཔོན་གཉིས་དགོངས་ཞུ་སྟེ་སྦེ་འདུག། དེ་གིས་སྦེ་སློབ་ཕྲུག་གི་ཕམ་ཚུ་གིས་ཁོང་རའི་ཨ་ལུ་ཚུ་ཤེས་ཡོན་ག་དེ་སྦེ་ཐོབ་ཚུགས་ག་མནོ་སྟེ་ཚ་གྱང་ལངས་ཏེ་འདུག། ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་སློབ་ཕྲུག་16དང་གཅིག་ཁར་སློབ་དཔོན་གསུམ་ཡོད་རུང་སློབ་དཔོན་གཉིས་དགོངསམ་ཞུ་བའི་ཤུལ་ད་རེས་ཁག་འབག་གི་སློབ་དཔོན་གཅིག་ལས་བརྒལ་མེདཔ་ཨིན་མས། ཁ་འབག་གི་སློབ་དཔོན་འདི་ཡང་སློབ་དཔོན་གཉིསཔ་འདི་ཕྱིའི་རྒྱལ་ཁབ་ནང་དཔེ་ཆ་ལྷབ་པར་འགྱོ་ནི་སྦེ་དགོངསམ་ཞུ་བའི་ཤུལ་དུས་ཅི་སྤྱི་ཟླ་དྲུག་པའི་ནང་བཙུགས་ནུག། ཨིན་རུང་ཁ་འབག་གི་སློབ་དཔོན་འདི་ལུ་ཧེ་མ་ལས་དཔེ་ཆ་སྟོན་ཡོད་པའི་ཉམས་མྱོང་ཚུ་མེདཔ་ལས་ཕམ་ལ་ལུ་ཅིག་ཁོང་གི་ཨ་ལུ་ཚུ་ཡོན་ཏན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ཏེ་ཁོང་ཕམ་ཆ་ཁྱབ་ཀྱིས་སླབ་མིའི་ནང་ཤེས་རིག་ལྷན་ཁག་གིས་སློབ་དཔོན་ཚུ་ལོ་ཆེ་ལས་དགོངསམ་ཞུ་ནི་འདི་མ་ལྕོགས་སྦེ་བཟོ་དགོཔ་འདུག་ཟེར་ཨིན་མས། དེ་གིས་སྦེ་སློབ་གྲྭ་ནང་སློབ་དཔོན་ལངམ་སྦེ་མེད་པའི་སྒང་ལས་ཨ་ལུ་ཚུ་ལུ་ཤེས་ཡོན་ལེགས་ཤོམ་སྦེ་ཐོབ་ནི་ནང་ཐོ་ཕོག་ནི་མས་ཟེར་བཤད་ཅི། སི་ཀུལ་ནང་ལུ་ཏེ་སློབ་དཔོན་གྱི་དཀའ་ངལ་ཅིག། ཏེ་སློབ་དཔོན་ནང་ད་ལྟོ་གསརཔ་ཅིག་མི་འདི་མི་འདི་ཁ་འབག་གི་སློབ་དཔོན་ཅིག་སྦེ་དེ་ལས་ཏེ་ང་བཅས་ནང་སློབ་དཔོན་ཉམས་མྱོང་ཅིག་ཅན་ཅིག་སློབ་དཔོན་ཕར་སྦྱོང་བརྡར་གནང་མི་སློབ་དཔོན་མེད་པར་སྦེ་ཏེ་ནཱ་ང་བཅས་ནང་མི་སེར་ལུ་ཏེ་ཨ་ལུ་ཚུ་ལུ་ཡོན་ཏན་ལུ་ཐོ་ཕོག་ནི་བཟུམ་ཅིག་འདུག་ཟེར་ང་ར་གིས་དེ་སྦེ་བརྗོད་དོ་ཟེར་ཞུ་དོ་ལགས། ད་ཧེ་མ་བཟུམ་སྦེ་ཨ་ལུ་ཚུ་གིས་དཔེ་ཆ་ཤེས་མི་ཚུགས་ཟེར་ཞུ་དོ་ལགས། ད་སློབ་དཔོན་ཅིག་དགོ་ར་དགོ་ཟེར་ལགས། ཨིན་ཅི་མིན་ཅི་གནང་ཐབས་ཅིག་ཡོད་པ་ཅིན་ཤེས་རིག་ལྷན་ཁག་ཁ་ཐུག་ལས་གནང་ཐབས་ཅིག་ཡོད་པ་ཅིན་ད་ད་རེས་ནངས་པ་ར་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ལོ་ཕྱེད་ཀ་ལས་ཐོན་འགྱོ་སྒང་ལས་འདི་ང་བཅས་ནཱ་ཨ་ལུ་འདི་ཚུ་ལུ་གནམ་མེད་ས་མེད་དཀའ་ངལ་ཐོནམ་མས་ལགས། སི་ཀུལ་མཇུག་བསྡུ་ཞིནམ་དེ་ལས་ཐོན་འགྱོ་བ་ཅིན་འདི་ལེགས་ཤོམ་ཅིག་མས་ལགས། ཡང་འགོ་མ་བཙུགས་པའི་ཧེ་མ་ལས་ཨ་ནི་ཐོན་འགྱོ་བ་ཅིན་ལེགས་ཤོམ་ཅིག་མས་ལགས། སྟབས་མ་བདེཝ་འདི་གནམ་མེད་ས་མེད་ཐོནམ་མས། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སླབ་མིའི་ནང་ད་ལྟོ་ཁ་འབག་གི་སློབ་དཔོན་བཏང་མི་འདི་གནས་སྐབས་ཅིག་གི་ཐབས་ལམ་ཨིན་རུང་ཉེ་འདབས་ཀྱི་རྒྱ་སྐྱེད་སློབ་གྲྭ་ཅིག་ནང་ལས་གཏན་འཇགས་ཀྱི་སློབ་དཔོན་ཅིག་གནས་སོར་བཏང་ནི་སྦེ་ཡོད་ཟེར་ཨིན་མས། It's not very easy to send replacement for those teachers who ལོ་ཕྱེད་ཀ་ལས་སློབ་དཔོན་དགོངསམ་ཞུ་འགྱོ་མི་ཚུ་གི་དོན་ལུ་སློབ་དཔོན་ཚབ་བཏང་ནི་འདི་ལཱ་ཁག་འདུག། སློབ་དཔོན་མ་ལང་པའི་སྒང་ལས་ཤེས་རིག་གི་སྤུས་ཚད་ལུ་ཐོ་ཕོག་དོ་ཡོདཔ་མ་ཚད་ཕམ་ཚུ་ལུ་སློབ་གྲྭ་ཆུང་བ་ཆུང་ཀུ་ཚུ་ཉེ་འདབས་ཀྱི་སློབ་གྲྭ་སྦོམ་མཐུན་རྐྱེན་ཡོད་མི་ཚུ་དང་གཅིག་ཁར་བསྡབ་ནི་སླབ་མི་འདི་ཡང་ཧེང་སྐལ་ར་ལཱ་ཁག་བཏངམ་མས། Taking the smaller primary schools to the nearby bigger schools. ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་འདི་སྤྱི་ལོ་2004 ལུ་སློབ་ཕྲུག་100 ལྷགཔ་ཅིག་ཡོདཔ་ལས་སློབ་གྲྭ་ཆུང་བ་སྦེ་གཞི་བཙུགས་འབད་ནུག། ཨིན་རུང་ལོ་རེ་ཅིག་ར་སློབ་གྲྭ་ནང་ཨ་ལུ་འཛུལ་མི་འདི་མར་ཕབ་སོང་སྟེ་ཡོདཔ་ལས་སློབ་གྲྭ་འདི་སྤྱི་ལོ་2013 ལུ་རྒྱ་སྐྱེད་སློབ་གྲྭ་སྦེ་བཟོ་ཡོདཔ་ཨིན་མས། ཏེ་རྫོང་ཁག་ཤེས་རིག་ལས་ཚན་དང་འཁྲིལཝ་ད་དུས་ཅི་རྫོང་ཁག་འདི་ནང་ལས་སློབ་དཔོན་གསུམ་དགོངསམ་ཞུ་ཡོད་པའི་ཁར་སློབ་དཔོན་གཉིས་དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། གཞལམ་སྒང་རྫོང་ཁག་ནང་ལུ་རྒྱ་སྐྱེད་སློབ་གྲྭ་10 བརྩིས་ཏེ་བསྡོམས་ཀྱིས་སློབ་གྲྭ་30 འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱལ་ཁབ་ནང་ལུ་ཕྱགས་སྙིགས་ཀྱི་སྟབས་མ་བདེཝ་འདི་འཕྲོ་མཐུད་དེ་ར་ཐོན་ནི་དེ་གིས་གཞུང་གི་ཁ་ཐུག་ལས་འབད་རུང་མི་ཚུ་བརྩིས་ཏེ་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་ལེན་ཏེ་ར་འདུག། ཏེ་རྒྱལ་ཁབ་འདི་གཙང་སྦྲ་དང་ལྡནམ་སྦེ་བཞག་དགོ་པ་ཅིན་ཁག་ཆེ་ཤོས་ཅིག་འདི་ཕྱགས་སྙིགས་མར་ཕབ་འབད་ནི་དང་དེའི་ནང་དོན་གཉིས་ལས་མི་ཚུ་གིས་རང་ལས་ཐོན་མི་ཕྱགས་སྙིགས་ཚུ་རང་གིས་ར་འགན་ཁུར་འབག་སྟེ་བདག་འཛིན་འཐབ་ནི་འདི་ཨིན་མས། ཨིན་རུང་མི་མང་ཤོས་ཅིག་གིས་ར་ཕྱགས་སྙིགས་སྣང་མེད་སྦེ་བཞག་མི་ལུ་ལྟ་བཤལ་ལམ་སྟོན་པ་ཅིག་གིས་རྒྱལ་ཁབ་ནང་འཁོད་ལུ་ཕྱགས་སྙིགས་ཚུ་བདག་འཛིན་འཐབ་དགོ་པའི་སྐོར་ལས་གོ་བ་བརྡ་སྤྲོད་འབད་བར་སོང་ནུག། ཏེ་སྐྱེས་ལོ་45 ལང་མི་མགོན་པོ་གིས་ཟླཝ་གསུམ་གྱི་རིང་ཕྱགས་སྙིགས་བདག་འཛིན་འཐབ་དགོ་པའི་གོ་བ་བརྡ་སྤྲོད་འབད་ཚར་བའི་ཤུལ་ཐིམ་ཕུག་ལུ་ལོག་ལྷོད་དེ་འབད་འདུག། མགོན་པོ་ཁོ་ར་ཀྲོང་གསར་ལས་ཨིནམ་ད་ཁོ་གིས་ད་ལྟོ་ཚུན་ཚོད་ལྟ་བཤལ་ལམ་སྟོན་སྦེ་ཕྱག་ཞུ་ནུག། ཨ་ལུ་བཞི་གི་ཨ་པ་ཨིན་མི་མགོན་པོ་གིས་སླབ་མིའི་ནང་ཁོ་རའི་རེ་བ་འདི་རྒྱལ་ཁབ་ནང་ཕྱགས་སྙིགས་མ་པ་ལས་ར་མེདཔ་སྦེ་བཞག་ནི་ནང་གོ་བརྡ་སྤྲོད་ནི་འདི་ཨིན་མས། ཏེ་ཁོ་གིས་དེ་སྦེ་རྒྱལ་ཁབ་ནང་ལུ་གཙང་སྦྲ་དང་ལྡནམ་སྦེ་བཞག་ནི་འདི་ཡང་མི་དབང་རྒྱལ་བཙུན་མཆོག་ལས་སེམས་ཤུགས་ཐོབ་ཅི་ཟེར་ཨིན་མས། ཏེ་ཉིནམ་གཅིག་བ་ཉིནམ་གཅིག་མངམ་འགྱོཝ་མས་ཕྱགས་སྙིགས། ཨ་ནཱ་ལས་ང་གིས་ཕྱགས་སྙིགས་མངམ་མངམ་སྦེ་འཐུ་སྟེ་ཧེ་མ་འདི་ད་པབ་ལིག་གདོང་ཁར་མ་ཐོནམ་ལགས། ཨ་སྐབས་ས་ཅིག་ཕྱགས་སྙིགས་འཐུ་མི་གིས་ཁ་ཡར་བཏངམ་མས་པ། ཨ་ནཱ་ལས་2019 ལུ་འགོ་བཙུགས་མི་འདི་ཨ་ནི་ལགས། ང་ས་ཅིག་ཧོ་ཊེལ་ཅིག་ནང་འགྱོཝ་ད་ལུ་ཏེ་ཨ་ནི་ཊི་ཝི་བལྟ་འབདཝ་ད་ལུ་ང་བཅས་རྒྱལ་མཚན་དང་རྡོ་རྗེ་སློབ་དཔོན་བཟུམ་ཅིག་འདུག། ཨ་ནི་ཁོང་ཊི་ཝི་ནང་མཇལ་ཏེ་པ་ལགས། མཇལཝ་ད་ཨ་ཞེ་རིན་པོ་ཆེ་མོ་ར་གིས་རུང་ཕྱགས་སྙིགས་འཐུ་སྟེ་ཨ་ནཱ་ལས་འགོ་བཙུགས་ང་པབ་ལིག་ཐོན་པ་ལགས། ད་རུང་ཨ་ཞེ་རིན་པོ་ཆེ་གིས་དེ་འབདན་ང་བཅས་འདི་ག་ཅི་འབད་ཟེར་ཨ་ནཱ་ལས་ངོ་ཚ་ནི་བཞག་ཡི་ལགས། མགོན་པོ་ཁོ་ར་གཅིག་གིས་རྒྱལ་ཁབ་ནང་འཁོད་ལུ་ཕྱགས་སྙིགས་དང་འབྲེལ་བའི་གོ་བརྡ་གི་ལས་རིམ་འདི་ཡང་དུས་ཅི་སྤྱི་ཟླ་དྲུག་པའི་ནང་ལྷུན་རྩེ་དུང་དཀར་ལས་སྦེ་འགོ་བཙུགས་ནུག། ཨིན་རུང་གོ་བརྡའི་ལས་རིམ་འགོ་བཙུགས་ཏེ་ཉིནམ་དག་པ་ཅིག་གི་རྒྱབ་ལས་ར་ཁོ་ར་ཞག་ཉལ་ས་མ་ཐོབ་པའི་སྟབས་མ་བདེཝ་ཚུ་ཐོན་ཡི་ཟེར་བཤད་ཅི། ཡར་མར་ལམ་འགྱོ་ཡར་མར་འབདཝ་ད་ལུ་གནམ་མེད་ས་མེད་ཨ་ནི་བྱུང་ཡི་ལགས། བྱུང་སྟེ་སྐབས་ས་ཅིག་འདི་ཡར་ཕྱི་རུ་ཞག་ཉལ་ནི་གི་སྨོ་ལགས། ཨ་ནི་བཟུམ་སྦེ་སྐབས་སུ་རུང་ཡི་ཕྱི་ནང་སྡོད་མ་ཚུགས། ཡར་མར་འབདཝ་ད་ག་རི་ནང་ལུ་དྲོ་པ་འགོ་བཙུགསཔ་ཅིག་ད་ང་ལམ་འགྱོ་བ་ལམ་འགྱོ་ཕྱི་རུ་བ་ཛར་ལྔ་གུ་སི་ཊོབ་འབད་སྦེ་ཨ་ནཱ་ལས་ལོག་འོང་སྦེ་ག་རི་ལིཕ་ལས་སྦེ་མར་འགྱོ་སྦེ་ཏེ་ད་འབདཝ་ད་ལུ་ཨ་ཙི་ཅིག་ཆརཔ་དང་པེབ་ནང་ཨ་ཙི་ཅིག་ཨ་ནི་ཁ་གིས་ལུ་ཅིག་ཏེ་ལ་ལུ་གིས་ཏེ་ཨ་ཙི་ཅིག་50%་དེ་ཅིག་གིས་ཨ་ནི་སྡོདཔ་ལགས། ཝའི་ཨ་ནི་མི་ཆོས་ལུགས་ཅིག་མས་ཟེར། ག་ཅི་འབད་ཡོད་ན་ཟེར། ཨ་ནི་བཟུམ་འབད་མི་འདུག་ལགས། ཨ་ནི་བཟུམ་སླབ་མི་ཅིག་འདུག། ཏེ་མགོན་པོ་ཁོ་ར་ལྟ་བཤལ་ལམ་སྟོན་པ་ཅིག་འབདཝ་ལས་འདི་དང་བསྟུན་ཁོ་རའི་དང་འདོད་ཡང་ཕྱགས་སྙིགས་འཛིན་སྐྱོང་འཐབ་ནི་འདི་ཨིན་མས། ད་རུང་ཁོ་གིས་འབྲུག་མི་ཚུ་གཟུགས་ཁར་འབྲུག་པའི་གྱོན་ཆས་གྱོན་ཏེ་ཕྱགས་སྙིགས་དང་འབྲེལ་བའི་ལཱ་འབད་མ་བཏུབ་དོ་བཟུམ་སྦེ་མནོ་བསམ་བཏང་མི་འདི་བསྒྱུར་བཅོས་འབད་ནི་གི་རེ་བ་འདུག། དགོད་བྲ་འོང་མས་ལགས། ཏེ་མ་པ་ཏེ་ཐབས་ར་མིན་འདུག་ལགས། ག་ས་ཅིན་ཁོང་ར་མ་ཤེས་མི་ཨ་ནི་འབདཝ་ད་ལུ་ཏེ་མ་པ་ང་ཞུ་ཡ་ཏེ་མ་པ་ཨ་ནི་འབད་ལགས། མགུ་དང་ལག་གི་སྐད་དེ་ར་འབད་ལགས། ག་ས་ཅིན་ང་བཅས་མི་གིས་མནོཝ་མས་ལགས། ད་མགུ་དང་ལག་གི་མགུ་གྱོན་ལག་གི་སྐད་མི་ཕྱགས་སྙིགས་འཐུ་མ་བཏུབ་པས། ད་ང་གིས་ཏེ་མགུ་གྱོན་ལག་གི་སྐད་མི་གིས་ཏེ་ཕྱགས་སྙིགས་འཐུ་བཏུབ་ཟེར་ཨ་ནི་གི་མགུ་གྱོན་དེ་ར་འབད་ལགས་ང་གིས། ཁོ་གིས་ལམ་དང་ཕྱགས་སྙིགས་ཀྱི་གོ་བརྡ་སྤྲོད་མི་དང་གཅིག་ཁར་ཉིནམ་གཅིག་ནང་ལུ་ཉུང་ཤོས་ར་ཀི་ལོ་མི་ཊར་18དེ་ཅིག་རྐང་སྟོང་སྦེ་འགྱོ་སྟེ་ཕྱགས་སྙིགས་བཀོ་བཞག་མི་ཚུ་འཐུ་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2021ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཕྱགས་སྙིགས་ཀྱི་ཞིབ་འཇུག་འབད་མི་དང་འཁྲིལཝ་ད་རྒྱལ་ཁབ་ནང་འཁོད་ལས་ཉིནམ་རེ་ནང་ཕྱགས་སྙིགས་ཀེ་ཇི་172,000ལྷགཔ་ཅིག་ཐོན་དོ་ཡོདཔ་ཨིན་མས། དེ་འབད་ནི་དེ་གིས་འབྲུག་མི་མང་ཤོས་ཅིག་གིས་ར་ཁོ་བཟུམ་སྦེ་མནོ་བསམ་དེ་སྦེ་བཏང་སྟེ་ཕྱགས་སྙིགས་བདག་འཛིན་འཐབ་ནི་ནང་དང་འདོད་བསྐྱེད་ད་པ་ཅིན་རྒྱལ་ཁབ་ནང་ཕྱགས་སྙིགས་འདི་མར་ཕབ་འབད་མ་ཚུགསཔ་མི་འོང་ནི་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། མི་ངོ་རྐྱང་དང་ལས་སྡེ་ཚུ་གིས་ཕྱགས་སྙིགས་ཚུ་ཚུལ་མིན་གྱི་ཐོག་ལས་བཀོ་སྟེ་མཐའ་འཁོར་ཚུ་ཁམས་ལོག་སི་སི་བཟོ་བ་ཅིན་ཉེས་བྱ་དངུལ་ཀྲམ་300,000ཚུན་ཚོད་བཀལ་ནི་ཨིན་མས། དེ་ཡང་ག་དེམ་ཅིག་སྦེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་བསྐྱར་ཞིབ་འབད་དེ་ཡོད་པའི་ཕྱགས་སྙིགས་སྔོན་འགོག་དང་སྒྲིག་གཞི་2012ཅན་མ་དེ་ཆ་འཇོག་གྲུབ་པ་ཅིན་དེ་ལུ་གནས་དགོ་ནི་ཨིན་མས། ཉེས་བྱ་དངུལ་ཀྲམ་300,000དེ་བཟོ་གྲྭའི་ཕྱགས་སྙིགས་དང་ཉེན་ཁ་ཡོད་པའི་གསོ་བའི་ཕྱགས་སྙིགས་ཚུ་ངོས་འཛིན་འབད་དེ་ཡོད་པའི་ས་གོ་ཚུ་ནང་ལུ་མ་བཀོ་མི་ཚུ་ལུ་བཀལ་ནི་ཨིན་མས། ད་རེས་དེ་བཟུམ་གྱི་ཕྱགས་སྙིགས་བཀོ་མི་ཚུ་ལུ་ཕྱགས་སྙིགས་སྔོན་འགོག་དང་སྒྲིག་གཞི་2012ཅན་མ་དང་འཁྲིལ་ཏེ་ཉེས་བྱ་དངུལ་ཀྲམ་200,000རེ་བཀལཝ་ཨིན་མས། ཏེ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་ཉེས་བྱ་འདི་ཉུང་མས་ཟེར་བཤད་ཅི། ད་རུང་ལྷན་ཚོགས་དེ་གིས་མི་མང་གི་དུས་སྟོན་ཚུ་ནང་ཡང་ཕྱགས་སྙིགས་དང་འབྲེལ་བའི་ཉེས་བྱ་ཚུ་ཡར་སེང་འབད་ནི་ལུ་གྲོས་འཆར་བཀོདཔ་ཨིན་མས། དེ་ཡང་དུས་སྟོན་དེ་ཚུ་ནང་ལུ་ཕྱགས་སྙིགས་བཀོ་སའི་ཧོད་མ་བཞག་མི་དང་ཕྱགས་སྙིགས་ཕྱིར་སེལ་མ་རྐྱབ་མི་དེ་ལས་ལས་རིམ་ཚུ་འགོ་འདྲེན་འཐབ་ཚར་བའི་ཤུལ་ལུ་ཕྱགས་སྙིགས་མ་འཐུ་མི་ཚུ་ལུ་ཉེས་བྱ་དངུལ་ཀྲམ་200,000བཀལ་ནི་སྦེ་ཡོདཔ་ཨིན་མས། ད་རེས་མི་ངོ་རྐྱང་དང་ལས་སྡེ་ཚུ་གིས་དེ་བཟུམ་གྱི་དུས་སྟོན་ཚུ་ནང་ལུ་ཕྱགས་སྙིགས་བཀོ་སའི་ཧོད་ཚུ་མ་བཞག་མི་ལུ་ཉེས་བྱ་དངུལ་ཀྲམ་1,000རེ་བཀལཝ་ཨིན་མས། དེ་ལས་ཕྱགས་སྙིགས་ཕྱིར་སེལ་མ་རྐྱབ་མི་ཚུ་ལུ་དངུལ་ཀྲམ་2,000དང་དུས་སྟོན་གྱི་ཤུལ་ལས་ཕྱགས་སྙིགས་མ་འཐུ་མི་ཚུ་ལུ་ཉེས་བྱ་དངུལ་ཀྲམ་5,000རེ་བཀལ་དོ་ཡོདཔ་ཨིན་མས། དེ་བཟུམ་སྦེ་ལྷན་ཚོགས་དེ་གིས་བཟོ་སྐྲུན་གྱི་ཕྱགས་སྙིགས་སྣུམ་འཁོར་ཊརཀ་རེ་བཀོ་མི་ཚུ་ལུ་ཧེ་མ་དངུལ་ཀྲམ་9,000འབད་ས་ལས་ད་རེས་དངུལ་ཀྲམ་18,000ལུ་ཡར་སེང་འབད་དགོ་པའི་གྲོས་འཆར་བཀོདཔ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་འགྲུལ་འཕྲིན་གྱི་རིམ་ལུགས་ལག་ལེན་འཐབ་སྟེ་འབྲུག་རྒྱལ་ཁབ་དེ་ཕྱགས་སྙིགས་མེད་པའི་རྒྱལ་ཁབ་ཅིག་སྦེ་བཟོ་ནི་གི་ལཱ་འགོ་འདུག། ལས་རིམ་དེ་གི་དོན་ལུ་ལྷན་ཚོགས་དེ་གིས་བདེ་སྲུངཔ་ཚུ་གྲལ་ཁར་གཏོགས་བཅུག་ནི་ཨིནམ་ད་རིམ་ལུགས་ལག་ལེན་འཐབ་ཐངས་ཀྱི་སྐོར་ལས་བདེ་སྲུངཔ་100ལྷགཔ་ཅིག་དང་རྫོང་ཁག་མཐའ་འཁོར་འགོ་དཔོན་ཚུ་ལུ་སྦྱོང་བརྡར་བྱིན་པའི་བསྒང་ར་འདུག། ཏེ་ཁོང་ཆ་ཁྱབ་ཀྱིས་རྫོང་ཁག་གི་འགོ་དཔོན་དང་ས་གནས་གཞུང་གི་འགོ་ཁྲིདཔ་ཚུ་ལུ་རིམ་ལུགས་ལག་ལེན་འཐབ་ཐངས་ཀྱི་སྐོར་ལས་སྟོན་བྱིན་ནི་ཨིན་མས། We have about 25 list of penalties ལགས། But that ང་བཅས་ཀྱིས་ད་རེས་ཀྱི་ཉེས་བྱ་བཀལ་སའི་ས་གོ་25དེ་ཅིག་བཟོ་སྟེ་ཡོད། ཉེས་བྱ་ཚུ་ཡང་གཙོ་བོ་ར་ཕྱགས་སྙིགས་དང་འབྲེལ་བའི་ཉེས་བྱ་ཚུ་ཨིན། ཏེ་ཉེས་བྱ་བཀལ་སྲོལ་འདི་སྤྱི་ལོ་2012ལས་ར་དེ་ཡོདཔ་ཨིན་རུང་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པས། ཨིན་རུང་ད་རེས་ལམ་ལུགས་འདི་ཚུ་འཕྲུལ་རིག་བརྒྱུད་དེ་འབད་དོ་ཡོདཔ་ལས་ལྟ་རྟོག་འབད་ཚུགས་ནི་མ་ཚད་སྒྲིག་གཞི་ལུ་མ་གནས་མི་ཚུ་རིམ་ལུགས་འདི་བརྒྱུད་དེ་ཐོ་བཀོད་འབད་ཚུགས། The enforcement wasn't very effective. ལྷན་ཚོགས་དང་འཁྲིལཝ་ད་ད་རེས་མི་སྟོབས་མ་ལང་པའི་དཀའ་ངལ་ལས་བརྟེན་ཏེ་ཕྱགས་སྙིགས་སྔོན་འགོག་དང་སྒྲིག་གཞི་འདི་ལག་ལེན་འཐབ་མ་ཚུགས་པར་ཡོད་ཟེར་བཤད་ཅི། དེ་བཟུམ་སྦེ་སྒྲིག་གཞི་ལུ་མ་གནས་མི་ཚུ་ཐོ་བཀོད་འབད་ནི་དང་ཉེས་བྱ་བཀལ་ནི་གི་དོན་ལུ་ཐབས་བྱུས་ལེགས་ཤོམ་ཅིག་ཡང་མེད་ཟེར་ཨིན་མས། ཨིན་རུང་འགྲུལ་འཕྲིན་རིམ་ལུགས་འདི་གིས་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱིས་གནས་ཚུལ་འདི་ཕུབ་མཁན་གྱིས་སྙན་ཞུ་ཕུལཝ་ཨིན། གཙང་རས་ཚུ་ཉེན་སྲུང་དང་ལྡནམ་སྦེ་བཀོ་མ་བཏུབ་པའི་དཀའ་ངལ་འདི་འབྲུག་ལུ་རྐྱངམ་ཅིག་མེན་པར་འཛམ་གླིང་ནང་ལུ་ར་བྱུང་དོ་ཡོདཔ་ཨིན་མས། ཏེ་གཙང་རས་ཚུ་ནང་ལག་ལེན་འཐབ་སྟེ་ཡོད་མི་ཆུ་ཤོག་འདི་རུལ་མ་བཏུབ་མི་ཅིག་འབདཝ་ལས་དེ་གིས་མཐའ་འཁོར་ལུ་གནོད་པ་ཡོདཔ་ཨིན་མས། ཨིན་རུང་གསར་སྤང་ལུ་ན་གཞོན་ཅིག་གིས་ཐབས་ཤེས་ཅིག་བཏོན་ཏེ་ཡོདཔ་ད་དེ་ཡང་ངང་ལག་ཤིང་ལས་བཟོ་མི་གཙང་རས་ཚུ་རུལ་བཏུབ་སྦེ་ཡོད་ཟེར་ཨིན་མས། གནས་སྐབས་འདི་ཡང་སངས་རྒྱས་བཟང་མོ་གིས་བཏོན་ཡོདཔ་ད་དེ་ཡང་འཕྲལ་ཁམས་ཅིག་ཁར་ཚོང་ལཱ་འབད་མི་ཚུ་གིས་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཚོང་གི་གནས་སྐབས་དྲག་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན་མས། མོ་གིས་སླབ་མིའི་ནང་ད་རེས་ཡོད་མི་གཙང་རས་མང་ཤོས་ཅིག་ར་མཐའ་འཁོར་དང་མཐུནམ་སྦེ་མེད་ཟེར་ཨིན་མས། དེ་འབདཝ་ལས་མོ་གིས་ངང་ལག་ཤིང་ལས་སྦེ་གཙང་རས་བཟོ་ནིའི་གནས་སྐབས་ཐོབ་ཅི་ཟེར་ཨིན་མས། རོ་མེ་ཊི་རི་ཡལ་ར་མི་འདྲ་ལགས། ང་གི་འདི་ག་ར་ཨི་ཀོ་ཕི་རེན་ལི་ཨིན་པས་ལགས། ཨི་ཀོ་ཕི་རེན་ལི་བའི་ཡོ་ཌི་གྲེ་ཌེ་བཱལ་ཨིན་པས་ལགས། ཏེ་མར་ལས་འོང་མི་འདི་ད་ལྟོ་ཀོ་ཊོན་པེཌསི་དང་དེ་ལས་ཇེལ་པེཌསི་ཟེར་མས་པ་ལགས། ཏེ་ནང་ཁོག་ནང་གི་ཀོ་ཊོན་འདི་ཌི་གྲེཌ་འགྱོ་རུང་ར་ཁོང་གིས་ཕྱི་ཁ་ལས་ཡུསི་རྐྱབ་མི་པ་ལཱསི་ཊིཀ་དང་གུ་ལུ་འདི་ཚུ་འདི་ ཌི་གྲེཌ་འགྱོ་ནི་གི་དེ་ལས་500 to 800 years ཅིག་འབདཝ་མས་ལགས། དེ་འབདཝ་ད་ང་གི་འདི་ག་ར་བ་ཡོ་ཌི་གྲེ་ཌེ་བཱལ་ཨིན། ཏེ་ཨ་ནི་ཕར་ཨིན་ཝའི་རོན་མེནཊ་ལས་ག་ར་ཨིམ་པུརུབ་འགྱོ་འགྱོཝ་ཨིན། སངས་རྒྱས་ཀྱིས་མོ་རའི་རིག་རྩལ་གྱི་དོན་ལུ་ཐིམ་ཕུག་ལུ་སྦྱོང་བརྡར་འབད་བར་འགྱོ་ནི་སྦེ་འདུག། དེ་དང་གཅིག་ཁར་མོ་གིས་གནས་སྐབས་འདི་ལག་ལེན་འཐབ་ཚུགས་པ་ཅིན་དེ་གིས་ས་གནས་ཀྱི་མི་སེར་ཚུ་ལུ་ཡང་འོང་འབབ་དུམ་གྲ་རེ་བཟོ་ཚུགས་པའི་ཁེ་ཕན་བྱུང་ནི་ཨིན་མས། ད་ལྟོ་ཚུན་ཚོད་ང་བཅས་ཀྱིས་ངང་ལག་ཤིང་འདི་ནོར་ལུ་རབ་བྱིན་སྡོད་ཅི། ཨིན་རུང་ད་ལས་ཕར་ན་གཞོན་ཚུ་གིས་ངང་ལག་ཤིང་ཚུ་འབག་འགྱོ་བ་ཅིན་ང་བཅས་ལུ་འོང་འབབ་བཟོ་ནི་ནང་ཁེ་ཕན་བྱུང་ནི་ཨིན་མས། बिमारीहरूलाई पनि हुन्छ हेल्थमा। ངང་ལག་འདི་ང་བཅས་ཀྱི་མི་སྡེ་ནང་སོ་ནམ་གྱི་ལཱ་འབད་མི་ཚུ་དང་མི་ན་སྡོད་མི་ཚུ་ལུ་ཁག་ཆེ་ཏོག་ཏོ་ཅིག་ཨིནམ་མ་ཚད་ཤིང་འབྲས་སྦེ་ཡང་ཟ་དོ། ཨིན་རུང་གཙང་རས་བཟོ་ནི་གི་འཕྲུལ་ཁང་འདི་འགོ་བཙུགས་ད་པ་ཅིན་དེ་གིས་ག་ར་ལུ་ཕན་ཐོགས། फाइदा छ सबैलाई। ཏེ་འབྲུག་ཟླ་ཁྲག་འཕྲོད་བསྟེན་དང་འཁྲིལཝ་ད་རྒྱལ་ཁབ་ནང་ལོ་གཅིག་ནང་གཙང་རས་ས་ཡ་200ལྷགཔ་ཅིག་ལག་ལེན་འཐབ་སྟེ་བཀོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་ལོག་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།